ཡ་ལགས་སོ་ལགས། ད་ཁ་ཙ་གི་འཕྲོ་མཐུད། ད་ཁ་ཙ་གི་ཏེ་ལ་དྭགས་ཀྱི་ཚོང་པ་འདི་ཚུ་ཧོར་གྱི་ཇག་པ་འདི་ཚུ་ལས་སྐྱབས་ཞིནམ་ལས་ད་དེ་ལས་ཁོང་ཆ་ཁྱབ་ཀྱི་ཚོང་དང་ཨ་ནི་ཚུ་ཁོང་ར་ལུ་ལོག་སྤྲོད་སྦེ་འབད་ཞིནམ་ཏེ་ཇོ་རུ་འདི་གིས་ཧེ་མ་ཐོན་ཡར་སོ་ཡི་ཟེར། ད་ཁྱེད་ར་ཆ་ཁྱབ་ཤུལ་བདའ་སྟེ་འགྲོས་ཀྱིས་བཏང་ཤོག་སྨ་རེ། ང་ཧེ་མ་ཡར་སོ་ཡི་ཟེར་སླབ་སྦེ་ཏེ་ཁོ་རའི་གི་ས་གོ་འདི་ནང་ལུ་དེ་སྦེ་བྱོན་སོ་ཡི་ཨ་ནི་བཞག་ཡི་སྨོ་ལགས། ད་དོ་རུང་ཨ་ནི་གི་སྐབས་ལུ་དེ་ལས་ཏེ་ད་རྒྱ་ནག་གི་ཚོང་པ་ཨིན་ཟེར་སླབ་མས་ལགས། རྒྱ་ནག་གི་ཡུལ་དེ་ལས་ཝང་མི་ཤན་ཟེར་མི་འདི་ནང་ལས་ཨིན་ཟེར་སླབ་མས། ཝང་མི་ཤན་ཟེར་མི་གི་ཚོང་དཔོན་ཏེ་ད་རྒྱ་ནག་གི་སྐད་ནང་ལས་ཚུར་བསྒྱུར་བསྒྱུརཝ་ཨིན་མས་ལགས། ཚོང་དཔོན་ཉི་མ་ལེགས་ཆེན་ཟེར་མི་ཅིག། དེ་ལས་དོ་རུང་ཚོང་དཔོན་ཟླ་བ་བཟང་པོ་ཟེར་མི་ཅིག། དེ་ལས་ཚོང་དཔོན་སྐལ་ཁྲི་དོན་གྲུབ་ཟེར། ཨ་ནི་ཚོང་གི་དཔོན་ཁོ་གསུམ་ལུ་དེ་ལས་ཏེ་ཁོང་ར་གི་ཕྱག་ཞུ་མི་མི་ལེ་ཤ་ཅིག་ར་ཏེ་འཁྱིད་སྦེ་འོང་མི་ཤུལ་གཙོ་བོ་འདི་ཁོང་གི་ཚོང་འདི་ཇ་ཨིན་མས་ཟེར་མས། ཇ་གི་རིགས་རྣམ་པ་སྣ་ཚོགས་ཅིག། ད་ཨ་ནི་ཚུ་ཚོང་བསྐྱལ་ཏེ་གི་སྦེ་སྟོད་ཀྱི་ཁ་ཐུག་ལུ་འགྱོ་ནི་ཨིན་པས་ཟེར་ཨིན་མས་ལགས། བོད་རྒྱ་ནག་ལས་འབད་ཞིནམ་དེ་ལས་ཏེ་སྟོད་ཀྱི་ཁ་ཐུག་ལུ་བོད་སྟོད་ཀྱི་ཁ་ཐུག་ལུ་དེ་ལས་ཏེ་ཇ་གི་རིགས་ཚོང་རྐྱབ་པར་འགྱོ་མི་གི་དེ་ལས་ཏེ་ཚོང་དཔོན་ཨིན་པས་ཟེར་ཨིན་པས། ད་ཨ་ནི་འདི་ཚུ་ཏེ་ལམ་འདི་ཏེ་ཨ་ནི་གི་ས་གོ་ནང་ལུ་འོང་པའི་སྒང་ལས་ད་ཨ་ནི་གི་ས་མཚམས་ནང་ལས་ཐོན་འགྱོ་བའི་སྒང་ལས་དོ་རུང་ཨ་ནི་ནང་ལུ་ཏེ་ས་སྟོངམ་སྦེ་ཏེ་ཧོར་གྱི་ཇག་པ་འདི་ཚུ་གིས་ཨ་ནཱ་ལས་ཁྲིག་ཁྲི་ར་བཅོམ་ཨིན་ཟེར་ཏེ་ཁོང་ཆ་ཁྱབ་སྦེ་ཚེར་སུ་ཅིག་སྦེ་སེམས་ཁ་ལུ་ཏེ་འཇིགས་སྣང་སྐྱེ་སུ་ཅིག་སྦེ་ད་ཨ་ནི་སྦེ་རིམ་པ་བཞིན་དུ་འོང་མི་གི་དུས་ཚོད་ནང་ལུ་ད་ས་གོ་དེ་ལས་ཏེ་གཡུ་ལུང་གད་པ་ཁྲ་ཚང་ཟེར་མི་ཅིག་ནང་ལྷོད་ཅི་ཟེར་མས། ད་ཨ་ནི་ནང་ལུ་ཏེ་སྒར་བཏབ་སྟེ་གི་སྦེ་ཏེ་ངལ་འཚོ་སྟེ་གི་སྦེ་ཏེ་ཨ་ནི་སྦེ་ཏེ་སྡོད་སྡོདཔ་ཨིན་ཟེར་ཨིན་པས་ལགས། དེ་གི་སྐབས་ལུ་ཏེ་དོ་རུང་ཏེ་ཇོ་རུ་འདི་གིས་ཏེ་ཁོ་རའི་གི་རྟེའུ་རྟ་ཆུང་ཀུ་ཅིག་ཡོད་ཟེར་མས། ད་རྟ་ཆུང་ཀུ་རྟ་སྐྱ་སྨུག་འབད་མི་ཅིག། ད་ཨ་ནི་འདི་ཁོ་གིས་སྤྲུལ་པ་ཅིག་སྟོན་མི་ཤུལ་ཏེ་རྟ་འདི་རྟ་ཅང་ཤེས་གནམ་མེད་ས་མེད་ཡིད་ཉེ་ཐིང་ཉེ་ཅིག་ལུ་སྤྲུལ། རྟ་འདི་གིས་རྒྱུག་པ་ཅིན་ནམ་མཁའ་ལས་ཕར་ཡང་འཕུར་ཚུགས་མི་གི། ད་དེ་ལས་ཏེ་ས་ཁ་གི་ཚད་འདི་ཚུ་ཡུད་ཐེངས་ཅིག་ནང་འཇལ་ཚུགས་ཟེར་ཏེ་ཨ་ནི་སྦེ་བཀོ་ཚུགས་མི་གི། དེ་ལས་རྟ་འདི་གི་རྣམ་ཅོ་ནང་ལུ་ཏེ་ད་བྱ་རྒོད་ཀྱི་ཐོད་ཕྲེང་ཟེར་ད་ཨ་ནི་བཟུམ་སྦེ་སྤུ་གི་སྤུ་ཁ་ཡོད་མི། དེ་ལས་ཏེ་རྟ་གི་མིག་ཨ་ནི་རྟ་གི་མིག་བཞི་ནང་ལུ་རླུང་གི་འཁོར་ལོ་ཡོདཔ་སྦེ། ད་ཨ་ནེམ་ཅིག་ལུ་རྟ་འདི་གཞན་དང་མ་འདྲཝ་ཅིག་ལུ་སྤྲུལ་སྦེ་ད་ཨ་ནི་རྟ་འདི་འཁྱིད་སྦེ་འབད་ཞིནམ་ཏེ་རྒྱ་ནག་གི་ཚོང་དཔོན་ཏེ་སྒར་བཅག་སྡོད་མི་འདི་ཚུ་གིས་ད་ཨ་ནཱ་སྦོ་ལོགས་ཁར་སོང་སྦེ་འབད་ཞིནམ་ཏེ་ཚོང་པ་འདི་ཚུ་གི་གདོང་ཁ་ལས་ཕར་སྦེ་འགྱོཝ་ད་ལུ་དེ་ལས་ཏེ་རྒྱ་ནག་གི་ཚོང་དཔོན་འདི་ཚུ་ཨ་ནི་ཇོ་རུ་འདི་གི་རྟ་འདི་བལྟ་སྟེ་གི་སྦེ་ཡིན་ཏེ་ད་ག་ཏེ་མ་འདྲཝ་ཅིག་ད་གནམ་མེད་ས་མེད་གཞན་དང་མ་འདྲ་བའི་གི་རྟ་ཅིག་མཐོང་པའི་སྒང་ལས་རྟ་འདི་བལྟ་སྟེ་གི་སྦེ་མགུ་ལས་མཇུག་བཀལ་མཇུག་ལས་མགུ་བཀལ་སྦེ་ཚོང་དཔོན་འདི་ཚུ་སེམས་ཡེངས་ཏེ་གི་སྦེ་སྡོདཔ་ད་ཇོ་རུ་གིས་སླབ་ཨིན་ཟེར་མས། ཝའི་ཟེར། ང་མི་རྐྱང་པ་དེ་ལས་ཏེ་ཇོ་རུ་སྒོ་ཕྲུག་ཟེར་སླབ་ཨིན་ཟེར། མི་རྐྱང་པ་ཇོ་རུ་འགོག་བཟའ་ལྷ་མོ་གི་བུ་ཨིན་ཟེར། རྟ་ཡང་རྟ་རྐྱང་པ་ཨ་ནི་སྦེ་རྟ་ཅང་ཤེས་འདི་འཁྱིད་སྦེ་ཨིན་ཟེར། ད་རྟ་འདི་བདག་འཛིན་འབད་དེ་གི་སྦེ་ང་ར་དང་གཅིག་ཁར་བཞག་གེ་ཟེར། ཧོར་གྱི་ཇག་པ་འདི་ཚུ་གིས་བཅོམ་འབག་མི་ཆ་ག་འཕྱོག་འབག་མི་ཆ་ག་མནོ་འདྲོག་ཡང་འདྲོགཔ་མས་ཟེར། ད་རྟ་འདི་བཙོང་ད་གེ་ཟེར། མི་མེད་ས་སྟོང་རི་སྟོང་མི་མེད་པའི་གི་ས་སྟོང་རི་སྟོང་འདི་ནང་ལུ་རྟ་ཉོ་མི་མིན་འདུག་ཟེར། ང་ད་ལྟོ་ཚུན་ཚོད་ནང་འཁོད་ལུ་ཨ་ནི་སྦེ་ར་ལུས་ལུསཔ་ཨིན། ཕར་ཉིནམ་ད་རིས་འབདཝ་ད་ལུ་ཡང་ངེ་གི་བསོད་བདེ་བསོད་ནམས་ཡང་ཚོང་དཔོན་ཁྱེད་ཆ་ཁྱབ་ཀྱི་བསོད་བདེ་བསོད་ནམས་ཨིན་པས་ཟེར། ད་རྒྱུ་ནོར་ལོངས་སྤྱོད་འདི་ཚུ་ག་གིས་སྒྲུབ་མི་མེད་པར་སྦེ་ངམ་ངམ་ཤུགས་ཀྱིས་སྦེ་ད་ཨ་ནི་སྦེ་ཁོང་འོང་མི་འདི་རྟེན་འབྲེལ་བཟང་ར་བཟང་ཡི། སྨོན་ལམ་བཟང་ར་བཟང་ཡི་སྨ་རེ་ཟེར། ད་ང་རྟ་འདི་ཏེ་ཉོ་མི་ཡོད་པ་ཅིན་བཙོང་ནི་སྦེ་ཨིན་སྨ་རེ་ཟེར། ཉོ་མི་ཡོད་པ་ཅིན་ད་ངེའི་རྟ་འདི་བཙོང་ར་བཙོང་ནི་ཨིན། ཁྱེད་ར་ཚོང་དཔོན་ཆ་ཁྱབ་རྟ་འདི་མི་ཉོ་ག་ཟེར། ད་ཨ་ནི་སྦེ་སླབ་ད་ལུ་ཏེ་ཁོང་ར་ཆ་ཁྱབ་ལོ་རྒྱུས་སླབ་མས་ཟེར་མས། ཚོང་དཔོན་འདི་ཚུ་ཝའི་རྟ་འདི་གི་བཟོ་ལྟ་དང་ག་ཅི་ལུ་ད་སུ་ཅི་རུང་ར་རྟ་ངོ་མ་འདི་མེན་མས། ཨ་ནི་སྒྱུ་མ་མཁན་ཅིག་གིས་སྤྲུལ་སྤྲུལ་བའི་གི་དེ་ལས་ཏེ་སྒྱུ་མའི་གི་རྟ་ཅིག་ཨིན་པས་ཟེར། ད་དེ་བཟུམ་མའི་གི་རྟ་འདི་ཏེ་ཁོ་ལུ་ག་ཏེ་འོང་ནི། ང་བཅས་ཀྱི་རྒྱ་ནག་རྒྱལཔོ་ རྒྱ་ནག་རྒྱལ་པོའི་གི་ཆིབས་རྟ་ཡང་དེ་བཟུམ་མེད་པར་མི་ཁོ་བཟུམ་ཅིག་གི་བཟོ་ལྟ་འདི་ལུ་རྟ་དེ་བཟུམ་ག་ཏེ་ཐོབ་ནི། རྟ་འདི་འདི་སྤྲུལ་པ་གིས་བསྒྱུར་མི་གི་རྟ་ཅིག་ར་ཨིན་པས་ཟེར། ད་ཨ་ནི་སྦེ་ལོ་རྒྱུས་སླབ་མས་ཟེར་སླབ་མས་ལགས། ད་དེ་ལས་ཏེ་དེ་ནང་ལུ་ད་ཨ་ནི་ནང་ལུ་ག་ནི་ཡོད་ནི་འདི་གིས་ཚོང་པ་ཚུ་གི་གྲལ་ཁ་ལུ་ད་ཨ་ནི་སྦེ་སྒྱུ་མ་མཁན་ཨིན་ན་མེན་ན་དེ་ལས་ཏེ་བལྟ་མི་ཡོད་པས་ཟེར་མས། ཏེ་དང་ཕུ་ཨ་ནི་སྦེ་ར་འབད་དོ་མས། ཏེ་སྒྱུ་མ་མཁན་ཚུ་ཚོང་ཨིན་རུང་ཅ་ལ་ཨིན་རུང་གཅིག་གིས་གཅིག་ལུ་མགུ་སྐོར་རྐྱབ་ནི་གི་དོན་དག་ལུ་ཡར་ཡར་སྒྱུ་མ་རྐྱབ་མར་མར་སྒྱུ་མ་རྐྱབ་འགྱོཝ་ད་ལུ་ཏེ་ཚོང་རྐྱབ་མི་ཚུ་གིས་ད་ཨ་ནི་ཚུ་ལས་ཏེ་སྒྱུ་མ་ཨིན་ན་ངོ་མ་ཨིན་ན་ད་ཨ་ནི་བལྟ་ཚུགས་མི་གི་མི་དགོ་ཟེར་མས། ད་ཨ་ནི་གི་ཁོང་གི་ཚོང་པ་ཚུ་གི་གྲལ་ཁ་ལས་སྒྱུ་མ་ཨིན་ན་མེན་ན་བལྟ་ནི་གི་མཁས་པ་ཡོད་པས་ཟེར་མས། ད་ཨ་ནི་ཁོང་ལུ་བརྟག་ཞིབ་ཅིག་བཅུགཔ་ད་ལུ་དེ་ལས་ཏེ་ཨ་ནི་གི་མི་མཁས་པ་འདི་གིས་སླབ་པས་ཟེར་མས། ཨའོ་ཏེ་སྒྱུ་མའི་རྟ་འདི་འདི་རྩ་དང་སྤུ་ལས་ར་མེན་པས་སྨ་རེ་ཟེར། མི་འདི་རྟ་ངོ་མ་ཅིག་ར་ཨིན་པས་ཟེར། ཏེ་ཁོ་གིས་དེ་སྦེ་སླབ་མས་ཟེར་མས། ད་ཨ་ནི་སྦེ་སླབ་ད་ལུ་དེ་ལས་དེ་ནང་ལས་ཚོང་དཔོན་ཟླ་བ་བཟང་པོ་ཟེར་མི་འདི་གིས་ཏེ་དེ་སྦེ་སླབ་པས་ཟེར་མས། ཡ་ཟེར། ད་རྟ་འདི་ཁྱོད་ཀྱིས་ཐད་རི་བ་རི་ར་བཙོང་ནི་ཨིན་ན་ཟེར། ཏེ་རྟ་འདི་བཙོང་ནི་ཨིན་པ་ཅིན་ཁྱོད་ཀྱི་རྟ་འདི་གི་རིན་འདི་ཏེ་ག་ཅི་ག་དེམ་ཅིག་ར་ཨིན་རུང་ཏེ་ང་གིས་སྤྲོད་གེ་ཟེར། ཏེ་རྟ་འདི་བཏུབ་ཟེར། ད་ཨ་ནི་སྦེ་སླབ་ད་ལུ་ཏེ་ཇོ་རུ་གིས་སླབ་ཨིན་ཟེར་མས། ད་ངེ་གི་རྟ་འདི་གི་ལོ་རྒྱུས་སླབ་མི་དགོ་ཟེར། ཏེ་རྟ་འདི་རྟ་ཅང་ཤེས་བྱ་རྟ་སྤུན་གཉིས་ཟེར་ཡོད་ཟེར། ཨ་ནི་གི་གྲལ་ཁ་ལས་རྟ་འདི་གཅིག་ད་ཨ་ནི་ཁོ་ཨིན་ཟེར། དེ་འབད་ནི་འདི་གིས་སྒོང་ཡང་རྟ་གཞན་དང་མ་འདྲ་ནི་འདི་གིས་ཏེ་སྒོང་ཡང་གཞན་དང་མ་འདྲཝ་སྦེ་ར་ཡོད་སྨ་རེ་ཟེར། ད་ལོ་རྒྱུས་མང་པོ་མིན་འདུག། ད་གཏམ་ཕྲང་སླབ་བཟུམ་ཅིག་འབད་བ་ཅིན་ད་རྟ་འདི་གི་སྒོང་འདི་རྟ་འདི་གི་མགུ་ཏོ་འདི་ལུ་བཏགས་ཏེ་གི་སྦེ་གསེར་གྱི་སྒམ་100་དགོ་ཟེར། གསེར་སྒམ་100། རྟ་འདི་གི་མགུ་ཏོ་ལུ་ཟངས་ཧོད་བཏགས་ཏེ་གི་སྦེ་རྟ་འདི་གི་རྣམ་ཅོ་གཞན་དང་མ་འདྲཝ་ཡོདཔ་ལུ་བཏགས་ཏེ་གི་སྦེ་དངུལ་གྱི་སྒམ་100་དགོ་ཟེར། ད་རྟ་འདི་གི་མིག་བཞི་དེ་ལུ་བཏགས་ཏེ་གི་སྦེ་འབད་ཞིནམ་དེ་ལས་ཏེ་དར་གྱི་སྒམ་100་དགོ་ཟེར། རྟ་གི་སྤུ་ཁ་འདི་ག་དང་མ་འདྲཝ་སྦེ་ཡོདཔ་ལུ་བརྟེན་ཏེ་གི་སྦེ་དེ་ལས་ཏེ་ཨ་ནི་ལུ་དེ་ལས་ཏེ་དྲེའུ་100་དགོ་ཟེར་ཁྱོད་ཀྱིས། དེ་ལས་ཏེ་རྟ་གི་སྤུ་དེ་ལས་ཏེ་དབུ་དེ་རྟ་གི་སྤུ་དང་སྐེདཔ་གཞན་དང་མ་འདྲཝ་ལུ་བཏགས་ཞིནམ་སྦེ་འདོམ་100་དགོ་ཟེར། ད་ག་ཅི་ཏེ་རྟ་གི་དེ་ལས་ཏེ་མཇུག་མ་ཨ་ནི་ཚུ་བཏགས་ཞིནམ་སྦེ་དེ་ལས་ཏེ་མར་མོ་100་དགོ་ཟེར། ད་དེ་ལས་ཏེ་དེ་ར་མ་ཚད་རྟ་འདི་ཨ་ནི་བཟུམ་མའི་གི་རྟ་ཁྱད་དུ་འཕགས་པ་ཅིག་གཞན་དང་མ་འདྲཝ་ཅིག་ཚང་མི་འདི་ག་སྨོ་ཟེར་བ་ཅིན་རྟ་འདི་གི་ཨའི་འདི་ཨིན་ཟེར་མས། མགྱོནམ་འདི། ཨ་ནི་གི་དོན་དག་ལུ་དེ་ལས་ཏེ་རིང་བཟུམ་ཅིག་སྦེ་སྐེ་རགས་100་དགོ་ཟེར། ད་དེ་ལས་རྟ་མགྱོནམ་འདི་གི་དེ་ལས་ཏེ་རྟེའུ་ཨ་ནི་ཚུ་ཆ་བཞག་སྦེ་རྟ་འདི་ཁོ་ར་ཚ་ཚ་བའི་གི་རིང་བཟུམ་ཅིག་སྦེ་རྟེའུ་གི་དྲིན་ལན་བཟུམ་ཅིག་སྦེ་ཏེ་ད་ཨ་ནི་སྦེ་དགོ་ཟེར། ད་དེ་ལས་ཏེ་རྟ་འདི་གི་ཕོ་ད་ཨ་ནི་གི་རྟ་ཕོ་འདི་ལུ་བསྟུན་ཞིནམ་སྦེ་དེ་ལས་ཁོ་གི་སྐྱེ་བོ་བགོ་བཤའ་སྤྲོད་དགོ་ཟེར། དེ་ལས་ཁྱེད་ཚོང་པ་འདི་ཚུ་ལུ་ད་ཨ་ནི་བཟུམ་མའི་གི་རྟ་ལེགས་ཤོམ་བཙོང་མི་འདི་ང་འབད་ནི་འདི་གིས་ང་ར་ལུ་དམིགས་བསལ་གྱི་གསོལ་རས་འདི་ཚུ་ཁྱེད་ཚོང་པ་འདི་ཚུ་གིས་གནང་དགོ་ཟེར་དགོ་ཟེར། ད་ཨ་ནི་སྦེ་རིན་འདི་སྤྲོད་ཚུགས་པ་ཅིན་ཏེ་ང་རྟ་འདི་བཙོང་ནི་ཨིན་ཟེར་ཨ་ནི་སྦེ་སླབ་ད་ལུ་དེ་ལས་ཏེ་ཚོང་པ་འདི་ཉི་མ་ལེགས་ཤོམ་ཟེར་མི་འདི་གིས་སླབ་ཨིན་ཟེར་སླབ་མས། ཨའོ་ཨིན་མས་ཨིན་མས་ཟེར། ཨ་ནི་ཧེ་མ་གླིང་ལུ་རྒྱ་ཚ་ཞལ་དཀར་གྱི་རྟ་འདི་བཟུམ་སྦེ་དོ་རུང་ད་ཨ་ནི་བཟུམ་སྦེ་རྟ་གཡུ་བྱ་ཟེར་མི་ཅིག་འདུག། ཨ་ནི་འདི་ཨ་ནི་ཚོང་པ་འདི་ཚུ་གིས་གླིང་ལུ་བཙོང་བཙོངམ་ཨིན་ཟེར་ཨིན་མས་པ་ལགས། ཨ་ནི་འདི་རྟ་འདི་གཞན་དང་མ་འདྲཝ་ཅིག་ཡོད་དོ་མས། ཨ་ནི་གི་རྟ་འདི་འོ་འདི་རྟ་ཨ་ནི་འདི་ཁྱད་དུ་འཕགས་པ་བཞག་པས་ས། རྟ་འདི་འོ་འདི་ད་དོ་རུང་ཁོ་གིས་བཙོང་ནི་ཨིན་ཟེར་སླབ་མི་རྟ་འདི་ཨ་ཙི་ཙི་ལེགས་ཤོམ་འདུག་སྨ་རེ་ཟེར། ད་ཨིན་པ་ཅིན་ཁྱོད་ཀྱིས་བཙོང་ནི་འབད་བ་ཅིན་ད་ལོ་རྒྱུས་མང་པོ་མིན་འདུག། ང་ཁྱོད་ཀྱི་རྟ་འདི་གི་རིན་སྦེ་དེ་ལས་ཏེ་གསེར་གྱི་ཐུམ་ཟེར་ཡོད་དོ་མས། ཨ་ནི་གསེར་གྱི་ཐུམ་དེ་ལས་ཏེ་ཅན་བརྒྱ་དེ་ལས་ཏེ་དངུལ་གྱི་རྟ་མིག་ཨ་ནི་གི་བརྒྱ་སྦེ་འགྲིག་གེ་ཟེར། ད་ཁྱོད་ཀྱིས་སླབ་དོ་བཟུམ་སྦེ་གསེར་དང་དངུལ་གྱི་སྒམ་གྱངས་ཁ་མ་ཆོད་པའི་འདི་ཏེ་ག་ཏེ་འོང་ནི་ཨིན་ཟེར། ད་དེ་འོ་འདི་ཏེ་ང་གིས་སླབ་མི་འདི་ལེན་ཞིནམ་སྦེ་དེ་ལས་དོ་རུང་ཁྱོད་ར་གི་དགོ་པའི་གི་དེ་རྒྱུ་ནོར་ལོངས་སྤྱོད་འདི་ཚུ་ཏེ་ང་བཅས་ཀྱིས་བྱིན་གེ་ཟེར། ང་གིས་བྱིན་གེ། ད་དེ་ལས་རྟ་འདི་ང་བཙོང་ད་ཟེར། ང་ལྟཝ་ད་ལུ་མི་ཁྱོད་རྟ་དང་གསེར་གཉིས་ཀྱི་རིན་ཐང་ཨ་ནི་ཚུ་ཁྱོད་ཀྱིས་མི་ཤེསཔ་བཟུམ་ཅིག་འདུག། ཁྱོད་འཇམ་ཏོང་ཏོ་སྦེ་སླབ་སྡོད་མི་སྨོ་ཟེར། ད་ དེ་ལས་ཏེ་ཁྱོད་ཀྱི་རྟ་གི་རིན་གསེར་དང་དངུལ་ཨ་ནི་ཚུན་ཚོད་དགོ་ཟེར་སླབ་ད་ཏེ་གསེར་དང་དངུལ་ཟེར་མི་འདི་ཏེ་ཁྱོད་ས་རུ་རྡོ་རུ་བཟུམ་ཅིག་སྦེ་མནོ་བསམ་བཏང་སྦེ་སྡོདཔ་ཨིན་མས་སྨོ། ཁྱེད་ཆ་ཁྱབ་ཀྱིས་ང་བཅས་ལུ་ཚོད་བལྟཝ་ཁྱོད་ཀྱིས་ང་བཅས་ལུ་ཚོད་བལྟཝ་མས་ཟེར་འབད་ཞིནམ་དེ་ལས་ཁོང་ཆ་ཁྱབ་ཀྱིས་མནོ་བསམ་བཏང་ཅི་ཟེར་མས། ཨ་ནི་མི་བཀྲ་མ་ཤིསཔ་ཧོར་གྱི་མི་རྗེ་བཟུམ་ཅིག་ར་འདུག་ཟེར། ད་ད་རེས་འབདན་ཁོ་ཅིག་ར་ཨིན་མས་ཟེར་ཞིནམ་ཚོང་པ་ཆ་ཁྱབ་ཁོང་ར་ཆ་ཁྱབ་དེ་ལས་ཏེ་ཁོ་ཇོ་རུ་འདི་གིས་མ་གོ་བར་དེ་ལས་ཏེ་རྒྱབ་ཁ་ལས་ཕར་ལུ་བསྟུན་གྲོས་རྐྱབ་ཨིན་པས་ཟེར་ཨིན་པས་ལགས། ཨ་ནི་མི་འདི་གིས་ད་ཁོ་ཧོར་གྱི་ཨ་ནི་སྦེ་བཀྲ་མ་ཤིསཔ་འབད་སྡོད་མི་ཅིག་མས། རོགས་གཞན་ཁ་ལས་རྟ་ཅིག་ཨརཝ་བརྐུ་འབག་འོང་ཞིནམ་ལས་ད་ཁོ་གིས་བརྐུ་ཞིནམ་ལས་འབག་འོངམ་ཐག་ཆོད་པའི་ཤུལ་ཨིན་མས། ད་དེ་འབདཝ་ད་མི་འདི་བསད་རྟ་འདི་ང་བཅས་ཀྱིས་འཕྱོག་ད་གེ་ཟེར་ད་ཨ་ནི་སྦེ་སླབ་ད་ལུ་དེ་ལས་ཏེ་ཁོང་ཆ་ཁྱབ་སྦེ་ད་ཁོ་སྒྱུ་མ་མཁན་ཅིག་ཨིན་པ་ཅིན་མི་འདི་བསད་སྦེ་རྟ་འདི་སྒྱུ་མའི་གི་རྟ་ཅིག་ཨིན་པ་ཅིན་ད་ཨ་ནི་རྟ་འདི་ང་བཅས་ཀྱིས་ལོག་སྟེ་གི་སྦེ་ཏེ་རྒྱ་ནག་ལུ་འཁྱིད་འགྱོ་གེ་ཟེར། མི་འདི་བསད་བཏང་ད་གེ་ཟེར། དེ་ལས་ཁོང་ར་ཆ་ཁྱབ་ད་ཨ་ནི་སྦེ་ཁ་སླབ་ཨིན་པས་ཟེར་སླབ་མས་ལགས། རྟ་འདི་ང་བཅས་ཀྱིས་འཁྱིད་ཞིནམ་དེ་ལས་དེ་གི་སྐབས་ལུ་ཚོང་པ་དེ་ལས་དོ་རུང་ཨ་ནི་སྐྱེལ་ཁྲི་ཟེར་མི་འདི་གིས་སླབ་མས་ཟེར་སླབ་མས། ཁོ་གིས་ཇོ་རུ་འདི་གིས་འདི་གིས་སྦེ་ཁྱོད་ཀྱི་རྟ་འདི་ལུ་བལྟ་སྟེ་གི་སྦེ་རིན་འདི་ཏེ་ཁྱོད་སླབ་དོ་བཟུམ་སྦེ་ག་ཅི་དགོ་རུང་ཁྱོད་རྟག་པ་གིས་ང་བཅས་ལས་མི་ཐོན་ཟེར་མནོ་ཡི་ན་ཟེར། ཁྱོད་ཀྱི་རྟ་སླབ་པའི་གི་རྒྱུ་ནོར་ལོངས་སྤྱོད་ལྷག་སྦེ་ཁྱོད་ག་དགོཔ་ཟེར་སླབ་མི་འདི་ཏེ་ང་བཅས་ནང་ལུ་ཡོད་ཟེར། ཨིན་ས་ཅི་རུང་ར་ཁྱོད་ཚོད་བལྟ་ཡི་ཟེར། ང་བཅས་ཤར་རྒྱ་ནག་གི་ཚོང་པ་དོས་དྲག་ཚོང་པ་ཨ་ནི་ཆ་ཁྱབ་ལུ་ཁྱོད་ཀྱིས་ཚོད་བལྟ་བལྟཝ་གི་དང་བརྙས་བཅོས་འབད་བའི་གི་ལོ་རྒྱུས་ཨིན་པས་ཟེར་སླབ་པའི་ཤུལ་དེ་འབདཝ་ད་རྟ་འདི་ཚུར་བཏང་ད་ཟེར། ལོ་མ་མ་མ་རྟ་འདི་ཚུར་བཏང་ད། རྟ་འདི་ང་བཅས་རྒྱ་ནག་ཏུན་ཧོང་འཕྲུལ་གྱི་རྒྱལཔོ་གི་ཤག་པ་བཟུམ་ཅིག་སྦེ་ཨ་ནི་ཁོ་གི་ཆང་ཅིག་བཟུམ་ཅིག་སྦེ་ང་བཅས་ཀྱིས་འཁྱིད་འགྱོ་ནི་ཨིན་ཟེར། ཁོང་གིས་དེ་ལས་ཏེ་ས་ཁྲ་སྦེ་ཨ་ནི་སྦེ་སླབ་མས་ཟེར་མས། ད་དེའི་སྐབས་ལུ་ཇོ་རུ་འདི་གིས་སླབ་ཡི་ཟེར་མས། ཝའི་རྟ་ཁྱོད་ལུ་ག་ཅི་སྦེ་སྤྲོད་དགོཔ་སྨོ་ཟེར། རྟ་ནི་ང་ར་གི་རྟ་ཨིན། ཏེ་ཁྱོད་ར་མ་ཉོ་བ་ཅིན་ཏེ་རྟ་འདི་བཞག་ཤིག་ཟེར། ད་ཨ་ནི་སྦེ་སླབ་མས་ཟེར་མས། ཤི་ཁྱོད་ཅང་འཆམ་འོང་མི་གི་མི་ཟེར། ཁྱོད་རྒྱ་ནག་གི་མི་ཅང་འཆམ་འོང་མི་གི་མི་ཆ་ཁྱབ་ཁྱོད་ར་རྟ་མ་ཉོ་སྟེ་ཁྱོད་ར་ག་འགྱོ་སའི་ས་གོ་ནང་སོང་ཤིག་ཟེར། ད་ངེ་གི་ས་གོ་ནང་ཨིན། ཨ་ནི་འབད་ནི་འདི་གིས་ངེ་གི་ས་གོ་ནང་ལུ་ཁྱོད་ཀྱིས་ག་བཅའ། དོ་རུང་ང་ལུ་ཨ་ནི་ཚུན་ཚོད་ཁ་ངན་ཚིག་ངན་སླབ་ཨིན་པས། ཨ་ནི་གི་ཤག་པ་བཟུམ་སྦེ་ཁྱོད་ར་ག་དགའ་ས་ལུ་སོང་། རྒྱུ་ནོར་ལོངས་སྤྱོད་འདི་འབདན་ངེ་གི་ཤག་པ་སྦེ་ཕུལ་དགོ་སྨ་རེ་ཟེར། ཏེ་ཁོ་གིས་ནཱ་ལས་ཕར་ཨ་ནི་སྦེ་ཧེ་ད་ཚུགས་ད་ལུ་ད་དེ་ལས་ཏེ་ཚོང་པ་ཆ་ཁྱབ་གནམ་མེད་ས་མེད་ཙིགཔ་ཟ་ང་གིས་སླབ་མི་ཤོག། གཅིག་གིས་གཅིག་གི་འདི་སླབ་སྟེ་གི་སྦེ་ཁོ་ཚོད་བལྟཝ་མས། ཁོ་བསད་ད་ཤིག་ཟེར། ཁོ་བརྡུང་ད་ཤིག་ཟེར། ཨ་ནི་སྦེ་སླབ་པའི་ཤུལ་ཏེ་དེ་ནང་ལས་དམག་མི་བཟུམ་འདི་ཚུ་གིས་ཡར་ལོང་མི་ཤུལ་ཏེ་ཇོ་རུ་འདི་བསད་ནི་གི་རྩིས་རྐྱབ་ཅི་ཟེར་མས། ཁོང་གིས་བལྟཝ་ད་ལུ་དེ་ལས་ཏེ་ཁོང་ཆ་ཁྱབ་ཀྱིས་རྡོ་གིས་བརྡུང་བརྡུང་གི་སྦེ་ཇོ་རུ་འདི་དེ་ནང་ལས་བསད་ད་ཡི་ཟེར་མས། ཇོ་རུ་འདི་དེ་ནང་བསད་ཚར་བ་ཅིན་ཅིག་བསད་ཚར་བ་འབད་ཟེར་ཕར་ལས་ཇོ་རུ་གཉིས་ཨིན་མས་ཟེར་མས། དོ་རུང་ཁོང་ཆ་ཁྱབ་ཁ་བསྡོམས་ཏེ་གི་སྦེ་ཇོ་རུ་གཉིས་ཆ་ར་བསད་ད་ཡི་ཟེར་ཨིན་མས། ཇོ་རུ་གཉིས་འདི་དེ་ནང་བསདཔ་ཅིན་ཕར་ལས་ཇོ་རུ་བཞི་ལོང་དོ་ཡི་ཟེར་ཨིན་མས་ལགས། དོ་རུང་དོ་རུང་བཞི་འདི་བསདཔ་ཅིན་ཕར་ལས་ཇོ་རུ་བརྒྱད་ཨིན་མས་ཟེར་མས། ད་ཨ་ནི་བཟུམ་སྦེ་ཏེ་བརྒྱད་འདི་བསདཔ་ཅིན་16ལོང་། 16བསདཔ་ཅིན་32ལོང་སྦེ་ཐ་མ་ཐ་མ་དེ་ནང་ལུ་དེ་ལས་ཏེ་ཨ་ནི་གི་ཐང་འདི་ག་ར་ཇོ་རུ་ཅོག་ར་གཅིགཔ་ཙང་ཙ་གི་དམག་གི་ཐང་གང་ཨིན་པས་ཟེར་མས་ལགས། དམག་གི་ཆས་སྦེ་ཇོ་རུ་ཅོག་ར་གཅིགཔ་ཙང་ཙ་སྦེ། ད་དེ་ལས་ཇོ་རུ་མང་ར་མང་ཁོང་ཉུང་ར་ཉུང་སུ་སྦེ་སྦེ་ངང་ལས་ཇོ་རུ་ཆ་ཁྱབ་ཀྱིས་ཡ་ད་འབདན་ལ་ལུ་གིས་ཁོང་གི་ཆ་ཁྱབ་ཀྱི་སྒ་གཞི་འདི་ཚུ་བསྡུ་ཤིག་ཟེར། ལ་ལུ་གིས་རྟ་འདི་ཚུ་བདའ་ཤིག་ཟེར། ལ་ལུ་གིས་ཚོང་པ་ཆ་ཁྱབ་ཐག་པ་གིས་བསྡམས་ཞིན་ན་དེ་ལས་ཨ་ནི་སྦེ་འཁྱིད་འགྱོ་ཤིག་ཟེར་སླབ་པའི་ཤུལ་ཨིན་མས་ཟེར་སྨོ་ལགས། ཏེ་ཇོ་རུ་ལ་ལུ་གིས་སྒ་གི་འདི་ཚུ་བསྡུ། ཅ་ལ་འདི་ཚུ་འཕྱོག། ལ་ལུ་གིས་རྟ་དང་ཨ་ནི་ཚུ་བདའ། ལ་ལུ་གིས་ཚོང་པ་ཁོང་ར་ཆ་ཁྱབ་ཐག་པ་གིས་བསྡམས་ཤབ་ཤབ་ར་ཚོང་པ་འདི་ཚུ་ལེགས་ཏེ་གི་སྦེ་ཕི་ཙ་སྦེ་བརྡུང་སྦེ་འབད་ཤུལ་ད་དེ་ལས་ཏེ་སྒ་གི་ཤུལ་ཅིག་ར་མ་བཞག་པར་ཁབ་སྐུདཔ་ཅིག་ར་མ་བཞག་པར་འབད་ཤུལ་དེ་ལས་ཨ་ནི་ཁོ་རའི་གི་ས་གོ་དམག་མི་ལྷ་ལུང་དེ་ལས་ཏེ་སུམ་མདོ་ཟེར་མི་འདི་ནང་ལུ་ཏེ་ཇོ་རུ་འདི་ཡར་སོ་ཡི་ཟེར་ཨིན་པས་ལགས། སོང་ཡི་ཟེར་མས། ད་དེ་ལས་ཏེ་དེ་ནང་གི་ཚོང་པ་འདི་ཚུ་ཧེང་སྐལ་ར་ཏེ་འདྲོག་ཤི་ཟེར་མས། ད་ང་བཅས་ཤིཝ་ཟེར་རུང་ད་ཨ་ནེམ་ཅིག་ར་ཨིན་མས་སྨ་རེ་ཟེར་བ་ཅིན་ག་ར་ཤི་ར་ཤི་ནི་ཨིན་པས་ཟེར་ཏེ་བློ་ཐག་བཅད་དེ་གི་སྦེ་དེ་ལས་ཨ་ནི་སྦེ་ ཚ་གྱང་སྡུག་བསྔལ་གྱི་ངང་ལུ་ཏེ་ལུས་ཏེ་གི་སྦེ་སྡོདཔ་ད་ལུ་ཕར་བལྟཝ་ད་འབད་བ་ཅིན་ཏེ་ཨ་ནི་ཇོ་རུ་བཞེངས་མི་འདི་ཚུ་ག་ར་ཡར་སོ་སོ་ཅི་རུང་ར་ཇོ་རུ་གི་གྲལ་ཁ་ལས་ཇོ་རུ་ཆུང་ཀུ་ཅིག་ཡར་ལུས་སྡོད་ནུག་ཟེར་ཨིན་མས་ལགས། མི་ཆུང་ཅིག། ད་དེ་ལས་ཚོང་པ་འདི་ཚུ་གིས་སྐད་རྐྱབ་སྟེ་ཟེར་ཏེ་ཝའི་ཝའི་ཇོ་རུ་ཁྱོད་ཀྱིས་ང་བཅས་ཀྱི་སྲོག་སྐྱབས་གནང་ཟེར། ང་བཅས་ཀྱི་ལཱ་འཛོལ་སོ་ལོ། ང་བཅས་ཐབས་བཏང་གནང་ཟེར། སྲོག་སྐྱབས་གནང་ཟེརཝ་ད་ཇོ་རུ་ཆུང་ཀུ་འདི་གིས་སླབ་ཡི་ཟེར་མས། ཁྱེད་ཚ་གྱང་མ་ལང་ཤིག་ཝའི་ཟེར། ང་བཅས་ཇོ་རུ་གི་རིགས་འདི་ལུ་ཁྲོ་བ་ཡོད་ས་ཅི་རུང་ར་དེ་ལས་འཛིན་པ་མེད་ཟེར། དེ་འབད་ནི་འདི་གིས་ད་ཅི་འབད་བ་ཅིན་ཙིགཔ་ཟ་སྟེ་སྨོ། ད་ཏེ་ཁྲོ་བ་ཡོད་ས་ཅི་རུང་འཛིན་པ་མེད། དེ་འབད་ནི་འདི་གིས་ཁྱེད་ཆ་ཁྱབ་ང་གིས་བཏང་གེ་ཟེར་ཞིནམ་ཏེ་ཇོ་རུ་འདི་གིས་ཁོང་ཆ་ཁྱབ་ག་ར་ཐབས་ཁུར་ཏེ་གི་སྦེ་བཏང་ད་ཡི་ཟེར་ཨིན་པས་ལགས། ཐབས་ཁུར་བཏང་སྦེ་འབད་ཞིནམ་ད་བཏུབ་ཅི་ཟེར། ད་འབདན་ཁྱོད་ཀྱི་ཚོང་དང་རྒྱུ་ཅ་ལ་འདི་ཚུ་ཏེ་ང་གིས་མི་ཆོག་སྨ་རེ་ཟེར། ཁྱོད་ར་ལུ་ལོག་བྱིན་གེ་ཟེར་ཨ་ནི་སྦེ་སླབ་ད། ཚོང་པ་འདི་ཚུ་སེམས་དགའ་སྟེ་གི་སྦེ་འབད་ཞིནམ་ཨའོ་མི་ཁྱོད་མི་ཕལ་པ་ཅིག་འདི་མེན་པས། ཁྱོད་མི་སྤྲུལ་པའི་མི་ཅིག་འདི་ཐད་རི་བ་རི་ཨིན་མས་སྨ་རེ་ཟེར། ཏེ་ང་བཅས་ཚོང་པ་ཆ་ཁྱབ་ཀྱིས་ཏེ་མ་ཤེས་མ་མཐོང་པར་སྦེ་ཁྱོད་ལུ་ཁ་ངན་ཚིག་ངན་སླབ་མ་ཚད་ཁྱོད་བསད་ནི་ལུ་ཡང་ཆ་ཅིག་བརྩམ་ཨ་ནི་སྦེ་འབད་ཚར་ཡི། ད་འདི་ཚུ་ཁྱོད་ཀྱིས་བཤགས་པ་བཞེས་དགོ་ཟེར། ཁྱོད་ཀྱིས་ག་སླབ་མི་འདི་ང་བཅས་ཀྱིས་ཁས་བླངས་འབད་ནི་ཨིན་ཟེར། ད་ཨ་ནི་སྦེ་སླབ་ད་ལུ་ད་དེ་ལས་ཏེ་ཇོ་རུ་འདི་གིས་ཨིན་ན་ཡ་ཡ་དེ་འབདན་བཏུབ་པས་ཟེར་ཞིནམ་ཏེ་ཁ་བཟེད་བཤགས་པ་འདི་ཚུ་བཞེས་སྦེ་འབད་ཞིནམ་ད་ཏེ་ཁོང་ཆ་ཁྱབ་དེ་ལས་ཏེ་ཨ་ནི་ཇོ་རུ་ཆུང་ཀུ་འདི་གིས་ཏེ་མར་ཨ་ནི་ཁོ་ར་སྡོད་སའི་གི་ས་གོ་ངོ་མ་འདི་ནང་ལུ་དེ་ལས་ཏེ་འཁྱིད་འགྱོཝ་ཨིན་པས་ཟེར་ཨིན་པས་ལགས། ད་འཁྱིད་འགྱོཝ་ད་འབད་བ་ཅིན་ད་ཨ་ནི་ཁོང་ཆ་ཁྱབ་ཀྱི་སྒར་འདི་ཚུ་ནང་ལས་འབག་མི་གི་ཅ་ལ་གཞི་འདི་ཚུ་ག་ར་ཨིན་ན་ལུ་དེ་ལས་ཏེ་སྤུངས་ཏེ་གི་སྦེ་མེདཔ་ཆུང་ཀུ་ཅིག་ར་མ་བཏང་པར་ད་ཨ་ནི་སྦེ་བཞག་ནུག་ཟེར་ཨིན་པས། ད་དེ་ལས་ཏེ་ཁོང་ཆ་ཁྱབ་ཡར་ལྷོད་འབད་ཞིནམ་དེ་ལས་ཏེ་ལོ་རྒྱུས་འདི་ཚུ་ཕར་སླབ་ཚུར་སླབ་འབད་ཞིནམ་ད་ཅི་ཁོང་རའི་གི་ཅ་ལ་འདི་ཚུ་ག་ར་ལོག་སྟེ་གི་སྦེ་སྤྲོད་དེས་ཟེར་ཨིན་པས་ལགས། ད་ཁྱེད་ཆ་ཁྱབ་ཀྱིས་ཕྱི་ག་ནི་མེད་པར་ཇོ་རུ་ལེ་ཤ་བསད་ད་ཡི་སྨ་རེ་ཟེར། ཨ་ནི་གི་སྟོང་བཟུམ་ཅིག་སྦེ་ཨ་ནི་གི་ཉེས་ཁྲིམས་བཟུམ་ཅིག་སྦེ་གཞན་ཁྱེད་ཆ་ཁྱབ་ཀྱིས་མི་བསད་པའི་གི་སྟོང་སྦེ་དེ་ལས་ཏེ་རྒྱུ་ཅ་ལ་འདི་ཚུ་ལེན་བཞག་ས་ཅི་རུང་ར་ད་དེ་གིས་དེ་ལས་ཏེ་སྟོང་འདི་བལྟ་མི་ཚུགས་པས་ཟེར། དེ་གིས་དོ་རུང་ཁྱེད་ཀྱི་ཏེ་ཅ་ལ་འདི་ཚུ་ཆུང་ཀུ་ཨིན་པས་ཟེར། མི་བསད་ཟེར་ལུ་བལྟ་བ་ཅིན། ད་ཨིན་ས་ཅི་རུང་ར་ད་རེས་དེམ་ཅིག་སྦེ་བཞག་གེ་ཟེར། ད་ཁྱེད་ཀྱི་རྒྱུ་ནོར་ལོངས་སྤྱོད་དེ་ལས་ང་གིས་ཚུར་མི་ལེན་ཟེར། ད་ད་རེས་ཁྱོད་ར་ལུ་སྤྲོད་པས། ད་རེས་ཀྱི་ལོ་རྒྱུས་ཨ་ནེམ་ཅིག་ཨིན། ད་ཕྱིན་ཆད་ཁྱེད་ཆ་ཁྱབ་ཚོང་པ་འདི་ཚུ་ཨ་ནཱ་ལས་ཕར་འོངམ་བཟུམ་ཅིག་འབད་བ་ཅིན་ང་དང་མཇལ་བའི་སྒང་ལས་མཇལ་ཡི་གི་མཇལ་དར་ཆང་ཅིག་འདི་ཚུ་ཕུལ་དགོ་སྨ་རེ་ཟེར། འབུལ་བ་འདི་ཚུ་ཕུལ་དགོ་ཟེར། དེ་ལས་འདི་དང་བསྟུན་ཏེ་སྦེ་གི་དེ་ལས་ང་བཅས་ར་ཨ་ནི་ས་རིན་བཟུམ་རིན་འདི་ཚུ་ས་གོ་འདི་ནང་ལུ་ས་ལོངས་སྤྱོད་སྤྱོད་པའི་གི་ཨ་ནི་འདི་ཚུ་དེ་ལས་ཁྱེད་ཆ་ཁྱབ་ཀྱིས་ཕུལ་དགོ་སྨ་རེ་ཟེར། ད་ཁྱེད་ཆ་ཁྱབ་ཀྱིས་ང་ལུ་འབད་དགོཔ་ཅིག་ཡོད་ཟེར། ད་དེ་གི་དེ་རེ་ཁྲེལ་ཁྱེད་ཆ་ཁྱབ་ལུ་ང་གིས་རྒྱུ་ནོར་ལོངས་སྤྱོད་འདི་ཚུ་མ་ཆོག་བཀའ་དྲིན་བསྐྱང་ཅི་བཟུམ་ཅིག་སྦེ་ད་ཨ་ནི་ས་གོ་འདི་ནང་ལུ་ང་ངེ་གི་ཕོ་བྲང་ཅིག་བརྩིག་དགོཔ་ཅིག་ཡོད་ཟེར། ཨ་ནི་ཕོ་བྲང་འདི་བརྩིག་ནི་གི་དོན་དག་ལུ་ཁྱེད་ཆ་ཁྱབ་ཀྱིས་ངེ་གི་གྲོགས་རམ་འབད་དགོ་ཟེར། ད་གྲོགས་རམ་འབད་དགོ་ཟེརཝ་ད་ལུ་ཁྱེད་ཆ་ཁྱབ་ཀྱིས་འབུམ་གྱི་གྲོགས་རམ་འབད་ནི་ཨིན་ཟེར། ཁྱེད་ཆ་ཁྱབ་ལཱ་འབདཝ་ད་ལུ་བཟའ་འཐུང་དང་ཨ་ནི་ཚུ་ག་ར་ང་ར་གིས་ཏེ་མ་ལང་ལངམ་སྦེ་སྤྲོད་ནི་ཨིན་ཟེར། ད་ཨ་ནི་ལུ་བརྟེན་ཞིན་ན་སྦེ་ད་ཁྱེད་རྒྱ་ནག་གི་ཚོང་པ་དང་ཏེ་ང་ཇོ་རུ་གཉིས་ཀྱི་བར་ན་ཁོ་ལུ་མཐུན་ལམ་བཟོ་བ་གིས་མ་ཚད་ད་ནཱ་ལས་ཕར་ད་དེ་གིས་སྦེ་ཁྱེད་ཤར་རྒྱ་ནག་གི་ཚོང་པ་འདི་ཚུ་ནམ་ར་འགྱོ་རུང་ག་ཏེ་ལས་ཕར་ཚོང་རྐྱབ་པར་འགྱོ་སོ་ཅི་རུང་ར་ཨ་ནི་ཧོར་གྱི་ཇག་པ་འདི་ཚུ་གིས་ཁྱེད་ཆ་ཁྱབ་རྩ་ལས་སྐྱོབ་མི་ཚུགས། ཇག་པ་འདི་ཚུ་གི་འཇིགས་པ་ལས་ང་གིས་སྐྱོབ་ནི་ཨིན་ཟེར་མི་འདི་ཁས་བླངས་ང་གིས་འབད་ནི་ཨིན། ཏེ་ཁྱེད་ཆ་ཁྱབ་ཀྱིས་ང་གིས་སླབ་མི་འདི་ཉན་དགོ་སྨ་རེ་ཟེར། ད་ཁྱེད་ཅོག་ར་གཅིག་སྦེ་ཉིནམ་ཁ་ཙ་ད་ཨ་ནི་ལ་དྭགས་ཀྱི་ཚོང་པ་དག་པ་ཅིག་ད་ཨ་ནི་སྦེ་དེ་ལས་ཏེ་ཧོར་གྱི་ཇག་པ་འདི་ཚུ་གིས་བཅོམ། ད་ཨ་ནི་གི་སྐབས་ལུ་ང་ཇོ་རུ་གིས་དེ་ལས་ཏེ་ཁོང་ར་གི་དེ་ལས་ཏེ་ཚོང་དང་ཨ་ནི་ཚུ་ག་ར་ལེན་ཏེ་གི་སྦེ་དེ་ལས་ཏེ་ཕར་སྤྲོད་སྦེ་ཏེ་ཁོང་ཆ་ཁྱབ་སྦེ་ཨ་ཡ་ས་གོ་འདི་ནང་ཅིག་ནང་ཡོད་ཟེར། ད་ཁོང་ཆ་ཁྱབ་སྦེ་ད་རིས་ནཱ་ཏེ་ང་འབད་སར་ལྷོད་ནི་བཟུམ་ཅིག་འདུག་ཟེར། ད་ཨ་ནི་ཁྱེད་ཆ་ཁྱབ་ཁ་བསྡོམས་ཞིན་ན་སྦེ་ངེ་གི་ཁྱིམ་ཅིག་ཨིན་ཅི་མིན་ཅི་ར་ཁྱེད་ཀྱིས་རྐྱབ་ར་རྐྱབ་དགོ་པས་ཟེར། དེ་གི་སྐབས་ལུ་ཁོ་ལུ་ད་ཨ་ནི་ཕོ་བྲང་ལོ་གཟིམ་ཅུང་ལོ་ཟེར་ག་ནི་མེད་དོ་མས། ཏེ་གུར་སྤུབས་པ་ནང་ཨ་ནི་སྦེ་ཡོད་དོ་མས། ད་ རྒྱལ་ཁབ་ཆགས་ནི་གི་དོན་དག་ལུ་ད་ཨ་ནི་ཁྱིམ་གུ་ད་མ་འཆམ་ནི་གི་དེ་ལས་ཨ་ནི་སྦེ་ལོ་རྒྱུས་འདི་ཚུ་གསུངམ་ད་ལུ་ད་ཚོང་པ་འདི་ཚུ་ཏེ་རྒྱ་ནག་གི་ཚོང་པ་འདི་ཚུ་ཧ་ལས་ཏེ་གི་སྦེ་ཝའི་ཟེར་ཇོ་རུ་ཆུང་ཀུ་ཅིག་ར་འབད་དེ་ཨེ་ཚུན་ཚོད་སྟོབས་ཤུགས་ནུས་པ་ཟེར་མནོ་སྟེ་ཁོང་ཆ་ཁྱབ་སྦེ་དེ་ལས་ཏེ་ཧ་ལས་ཡིད་ཆེས་ཏེ་གི་སྦེ་མ་འདྲཝ་ཅིག་ཨིན་མས་ཟེར་ཨ་ནི་སྦེ་སྡོད་པའི་བར་ན་ཀོ་ལུ་དེ་ཚེ་གི་ཉིནམ་ལུ་དེ་ལས་ཉིནམ་གི་གུང་དེ་ཅིག་ཁར་ལུ་ཉི་མ་དེ་ཅིག་ཁར་ལུ་ད་ལ་དྭགས་ཀྱི་ཚོང་པ་འདི་ཚུ་ལས་ཕར་རྟ་དང་མི་དང་བཅས་པ་སྦེ་གཅིག་ཤུལ་གཉིས་ཤུལ་སྦེ་ད་ཨ་ནི་ས་གོ་འདི་ནང་ལྷོད་ཅི་ཟེར་ཨིན་པས། ད་ལྷོདཔ་ཅིག་དེ་ལས་ཏེ་ལ་དྭགས་ཀྱི་ཚོང་པ་འདི་ཚུ་ཡང་ད་ཨ་ནི་ནང་ལུ་སྒར་རྐྱབ་སྟེ་གི་སྦེ་ཏེ་སྡོདཔ་ད་ལུ་དེ་ལས་ཏེ་ཇོ་རུ་གི་སྤྲུལ་པ་འདི་ཚུ་གིས་ཏེ་མི་ལེ་ཤ་ཡོདཔ་སྦེ་ཡོད་ནི་འདི་གིས་དེ་ནང་ལུ་དེ་ལས་ཏེ་མི་གཅིག་དང་གཉིས་སྦེ་མེན་མས། ཁོ་གི་ས་གོ་ནང་ལས་ཁོ་གི་སྤྲུལ་པ་འདི་ཁོ་ར་ཅོག་ར་གཅིགཔ་ལེ་ཤ་ཡོད་ནི་འདི་གིས་ད་འདི་ཚུ་གིས་དེ་ལས་ཚོང་པ་འདི་ཚུ་འོང་མི་འདི་ཚུ་ལུ་ཇ་ཐོབ་ས་ཇ་ཆང་ཐོབ་ས་ཆང་བཞེས་སྒོ་ཐོབ་ས་བཞེས་སྒོ་སྦེ་མ་བཏུབ་མ་བཏུབ་བཏུབ་སྦེ་ད་ཨ་ནི་སྦེ་བྱིནམ་ཨིན་པས་ཟེར་ཨིན་པས་ལགས། ད་དེ་གི་སྐབས་ལུ་ད་དེ་ལས་ཏེ་ལ་དྭགས་ཀྱི་ཚོང་པ་འདི་ཚུ་གིས་རྟ་ཁ་ལུ་དེ་ལས་ཏེ་རྟ་དྲེལ་ལུ་དེ་ལས་ཏེ་གསེར་དང་ཨ་ནི་ཚུ་གི་སྒམ་སྐྱེ་སྒོ་གསུམ། དེ་ལས་ཏེ་རྟ་རྟེའུ་ལུ་རྟེའུ་ཁྲ་དངུལ་གྱི་སྒམ་སྐྱེ་སྒོ་ལྔ། དེ་ལས་ཏེ་རྟ་དྲེའུ་རྐྱང་ཟེར་ཨ་ནི་འདི་ལུ་ཏེ་དར་གྱི་སྒམ་སྒྲོམ་སྐྱེ་སྒོ་བདུན། ད་ཨ་ནི་འདི་ཚུ་དེ་ལས་ཏེ་རྟ་གི་གཞན་གྱི་རྒྱབ་ཁལ་15་སྦེ་ཏེ་ཇོ་རུ་འདི་མཇལ་གྱི་མཇལ་དར་ཕྱག་རྗེས་བཟུམ་སྦེ་ད་ཨ་ནི་སྦེ་ཏེ་ཇོ་རུ་ལུ་དེ་ལས་ཁོང་གིས་ཕུལཝ་ཨིན་པས་ཟེར་ཨིན་པས་ལགས། ད་དེ་ལས་ཏེ་རྒྱ་ནག་གི་ཚོང་པ་ཆ་ཁྱབ་ཀྱིས་དེ་ལས་ཏེ་ཇ་གི་རིགས་མ་འདྲཝ་མ་འདྲཝ་སྦེ་ཏེ་དུམ་སྟོང་ཕྲག་སྟོང་ཕྲག་སྦེ་ཨ་ནི་གི་འབད་ཞིནམ་ལས་ཏེ་དར་དང་གོས་ཆེན་གྱི་འབུལ་བ་འདི་ཚུ་ལུ་དེ་ལས་ཏེ་ཇོ་རུ་ལུ་ཕུལཝ་ད་ལུ་ད་དེ་ཚེ་དེ་ལས་ཁོང་ར་ཆ་ཁྱབ་ཏེ་དེ་ལས་ཏེ་སྤྲོ་བ་གི་ཐོག་ལས་སྦེ་མཐུན་ལམ་གྱི་ཐོག་ལས་སྦེ་འབད་ཞིནམ་ཏེ་ཁོང་གིས་ཇོ་རུ་ལུ་འབུལ་བ་ཕུལ། ཇོ་རུ་གིས་ཁོང་ཆ་ཁྱབ་ལུ་གནས་མྱང་བཞེས་སྒོ་འདི་ཚུ་མ་བཏུབ་བཏུབ་སྦེ་དེ་ལས་ཏེ་ད་ཨ་ནི་སྦེ་སྡོད་ཅི་ཟེར་ཨིན་པས་ལགས། ཨ་ནཱ་བཞག་གེ་ལགས། ད་རིས་འཕྲོ་མཐུད་ནངས་པ་ལུ་ཞུ་གེ་ལགས།